ཁྱེད་ཀྱི་མི་ཚེ་འདི་ད་ལྟོ་ནཱ་ལས་ཕར་མནོ་མནོཝ་ཅིག་འགྱོ་དགོ། ད་ལྟོ་ཁྱེད་ཀྱི་མི་ཚེ་འདི་ཡུན་རིངམོ་ཨིན། ད་ལས་ཕར་མནོ་མནོཝ་གི་ལམ་ཅིག་ཡོད། ཁྱེད་ཀྱི་མི་ཚེ་འདི་འགྱོ་ནི་གི་དོན་ལུ། ཨ་ནི་ལམ་བདའ་སྟེ་གི་སྦེ་འགྱོ་ནི་གི་སྐབས་ལུ་ནམ་ར་འབད་དེ་འབད་ས་ཅིག་རུང་ང་བཅས་ཀྱིས་ཏེ་ལམ་འདི་གྱེན་འཛེགས་ཏེ་གི་སྦེ་འགྱོཝ་ད་ལུ་ནཱ་ལས་ཡར་ད་འགྱོ་སྦེ་འབདཝ་ད་ལུ་ལམ་ཕྱེད་ཀ་ཡོདཔ་ད་འབད་མི་ཚུགས་པས་ཟེར་ལོག་ལོག་དཔ་འདྲཝ་ཅིག་འབད་བ་ཅིན་མར་ལས་ཡར་ཕྱེད་ཀ་ཚུན་ཚོད་འོང་མི་འདི་དོན་དག་ག་ཅི་འདུག། དོན་དག་ག་ཅི་མེད་པ་ཏེ། ཏེ་མི་མནོ་བསམ་བཏང་ཐངས་ཞན་དྲགས་ཅིག་དང་སྙིང་སྟོབས་ཆུང་དྲགས་ཅིག་གིས་འབད་བཞག་ཨིན་པ་ཏེ། ད་གི་ར་འབད་རུང་ཨ་ཁོ་འབད་མ་ཚུགས་པས་ལོ་ཨ་ཟེར་ཟེར་ག་ལས་དེ་ག་ལས་དེ་ལེགས་ཤོམ་ཅིག་མེན་པ། ནཱ་ལས་ག་དེམ་ཅིག་འགྱོ་དགོ་དེ་འབད་ས་ཅིག་རུང་ག་ཏེ་འུ་སྡུག་ཅི་འུ་སྡུག་ས་དེ་གུ་ངལ་འཚོ། དོ་རུང་ནཱ་ལས་ཕར་ཨ་ཙི་ངལ་འཚོ་བསམ་ད་དོ་རུང་ནཱ་ལས་ཕར་འཕྲོ་མཐུད་རྐྱབ་སྟེ་གི་སྦེ་འགྱོ། དོ་རུང་འུ་སྡུག་པ་ཅིན་འུ་སྡུག་ས་དེ་གུ་ངལ་འཚོ། དོ་རུང་འཕྲོ་མཐུད་རྐྱབ་སྟེ་གི་སྦེ་འགྱོཝ་ད་ནམ་ཅིག་གི་ས་ཡར་ས་འུ་སྡུག་ནང་རང་ལྷོད་འོང་། ཨ་ནི་ཅོག་ར་འཐདཔ་ཁྱེད་ཀྱི་མི་ཚེ་འདི་ནཱ་ལས་ཕར་འགྱོཝ་ད་ལུ་ཁྱེད་ཀྱི་མི་ཚེ་ནང་ལུ་དཀའ་ངལ་དང་སྐྱིད་སྡུག་ལེ་ཤ་བྱུང་། བྱུངམ་ཅིག་ཁྱེད་ཀྱིས་རྒྱབ་བཤུད་རྐྱབ་སྡོད་པ་ཅིན་མི་བཏུབ། ཁྱེད་ཀྱིས་ནཱ་ལས་ཕར་འགྱོ་འགྱོ་མ་བཏུབ་པས་ག། འགྱོ་མ་བཏུབ་པ་ཅིན་དོ་རུང་དེ་ནང་ཨ་ཙི་ཅིག་ངལ་འཚོ། དོ་རུང་ནཱ་ལས་ཕར་ཐབས་ལམ་སོ་སོ་ཅིག་སྟོན་བལྟ་སྟེ་གི་སྦེ་དོ་རུང་ནཱ་ལས་ཕར་འགྱོཝ་ད་དོ་རུང་སྟབས་མ་བདེཝ་ཐོནམ་མས། སྟབས་མ་བདེཝ་ཐོན་པ་ཅིན་དོ་རུང་ཨ་ནི་གུ་ལུ་ངལ་འཚོ་ཞིནམ་ལས་དོ་རུང་ཐབས་ལམ་དང་སྲིད་བྱུས་སོ་ཞིནམ་ལས་སྦེ་དོ་རུང་ནང་གི་ནཱ་ལས་འཐབ་སྟེ་གི་སྦེ་འགྱོ་རུང་ཅིག་འབད་བ་ཅིན་ནམ་ཅིག་གི་ཚེ་ཁྱེད་ཨ་ནི་ས་གོ་འདི་ཏེ་ཁྱེད་ཀྱི་མི་ཚེ་འདི་ལེགས་ཤོམ་སྦེ་མཐར་སྐྱེལ་ཏེ་གི་སྦེ་མི་ཚེ་གི་མདུན་ལམ་འདི་ལེགས་ཤོམ་སྦེ་འགྱོ་ཚུགས་ཟེར་ཞུ་ནི། ཨ་ནི་འབདཝ་ད་ལུ་ཁྱེད་ཀྱི་མི་ཚེ་ནང་ལུ་སྐྱིད་སྡུག་དཀའ་ངལ་སྟབས་བདེཝ་མ་བདེཝ་ལེ་ཤ་ཐོན། ཐོནམ་ད་ལུ་ཁྱེད་ཀྱི་མནོ་བསམ་འདི་གོ་དོག་དྲགས་སྦེ་རྩ་དང་ལས་མ་བཏང་ཟེར། ནམ་ར་འབད་དེ་འབད་ས་ཅིག་རུང་མནོ་བསམ་འདི་གོ་ཡངས་ཁྲོལ་ཁྲོལ་སྦེ་བཏང་ཞིནམ་ལས་སྦེ་ནམ་ར་འབད་དེ་འབད་ས་ཅིག་རུང་ང་བཅས་ར་གིས་ག་དེམ་ཅིག་སེམས་འདི་གི་གོ་ཡངས་ཁྲོལ་ཁྲོལ་སྦེ་རང་གིས་ཐེངས་པོ་ཅིག་ཨ་ཙི་ཅིག་གོ་བ་ཅིན་གནམ་མེད་ས་མེད་ཅིག་ཏུ་འཐབ་སྟེ་གི་སྦེ་སྡོད་ནི་མི་འོང་ཟེར། ཨ་ནི་འདི་ཁྱེད་ཤེས་ཡོན་སྦྱང་སྦྱང་པའི་གི་མནོ་བསམ་བཏང་ཐངས་ཅིག་ཨིན། ཨ་ནི་འདི་ལེགས་ཤོམ་སྦེ་ཤེས་དགོ་ཟེར་ཞུ་ནི།